འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ། མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ལེའུ་43པ་བྲམ་ཟེའི་ལྷན་པ་ཕུལ་ལེའུ་ཟེར་མི་འདི། བྲམ་ཟེ་ཟེར་མི་འདི་ཁ་ཙ་ལས་ལོག་ཅི་ར་ཐོན་ཡོདཔ་སྨོ། རྒྱ་གར་ནང་གི་ཁོང་རའི་གི་རིགས་གཙང་ཤོས་ཅིག་ཨིན་པས། ལྷན་པ་ཕུལ་བ་ཟེར་མི་འདི་ད་ཨ་ནི་བྲམ་ཟེ་ཅིག་གིས་སངས་རྒྱས་ཀྱི་ན་བཟའ་པེབ་པེབ་ཅིག་མཐོང་སྟེ་གི་སྦེ་སྟོང་ཐོན་ཐོནམ་ཅིག་མཐོང་སྟེ་གི་སྦེ་ཨ་ནི་ལུ་ལྷནམ་བཏབ་ནི་གི་ལྷན་པ་ཆུང་ཀུ་ཅིག་ཕུལཝ་ཨིན་མས། ད་ཨ་ནི་གི་སྐོར་ལས་ཨིན། ད་མ་གཞི་སྐྱེམས་བདེ་ཏོག་ཏོ་མེད་པར་སྐད་སྦོམ་སྦེ་སྟོན་མི་ཚུགས་པས། ད་ཆ་ར་ཚུ་ལེགས་ཤོམ་སྦེ་གསན་ཤིག། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་ཚོགས་ཀྱི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། དེ་ལྟར་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཚེ་རབས་སྔ་མ་རྣམས་སུ་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་དུས་སུ་ད་ལྟའི་ལུས་རྟེན་བསྐྱེད་པའི་ཕ་མ་བཞིན་དུ། ཟས་ཀྱི་ཕུད་བྱིན་གོས་ཀྱི་རྩེ་གཡོགས། དྲིན་ཆེན་པོས་བསྐྱངས་པ་ཤ་སྟག་ཡིན། མ་རྒན་སེམས་ཅན་འདི་དག་ཐམས་ཅད་འདོད་པ་བདེ་བ་འདོད་ཀྱང་། བདེ་འབྱུང་དགེ་བ་བཅུ་ལ་སོགས་པ་སྒྲུབ་མི་ཤེས། སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་སྤང་མ་ཤེས་པ། ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས། དཔེར་ན་ལོང་བ་སྒོར་མོ་ཐང་དཀྱིལ་དུ་འཁྱམས་པ་ལྟ་བུའི་མ་རྒན་སེམས་ཅན་འདི་དག་ཐམས་ཅད་སྙིང་རེ་རྗེ། རང་ཅག་རྣམས་ཀྱིས་ད་རེས་དལ་འབྱོར་གྱི་ལུས་རྟེན་འདི་ཡི་སྟེང་ནས། དམ་པའི་ཆོས་ལ་ཐོས་བསམ་སྒོམ་གསུམ་རྣམ་པར་དག་པ་ཞིག་བསྒྲུབས་ཏེ། མ་རྒན་སེམས་ཅན་འདི་དག་ཐམས་ཅད་རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ། ཡང་དག་པར་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ་ཅི་ནས་ཀྱང་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་དྲོ་པ་རིན་ཆེན་ར་འགོ་བཙུགསཔ་ད་ར་ཨ་ནི་ཞུ་དགོ་མི་འདི། ད་ཆ་ར་ཚུ་གིས་མཁྱེན། ཨ་ནི་ང་བཅས་སེམས་ལུ་དྲན་ཤེས་འདི་ལོག་ཅི་ལོག་ཅི་གསལ་བཏབ་དགོ་པས། ད་གང་ཤེས་དྲན་ཤེས་གསལ་བཏབ་དགོཔ་སྨོ། གཞན་ཕན་གྱི་བསམ་པ་འདི་སྨ་རེ། ད་ང་བཅས་ཀྱིས་ད་ཆོས་ཚིག་དེ་ཅིག་བ་མ་ཞུ་ས་ཅི་རུང་ཨ་ནི་གཞན་ཕན་གྱི་བསམ་པ་སྦྱོར་བ་སེམས་བསྐྱེད་དམ་པ། ཏེ་བར་ན་གུ་ལུ་ཆོས་ཀྱི་ཚིག་དང་དོན་འདི་ཚུ་ང་བཅས་ར་གིས་མ་བརྗེད་པར་སེམས་ཁར་བསྐྱེད་ཉམས་སུ་ལེན་དགོ། ཏེ་མཇུག་ལས་དེ་ལས་མཇུག་བསྡུཝ་ད་ལུ་དེ་ལས་བྱུང་བའི་གི་དགེ་བའི་རྩ་བ་ཟེར་མི་འདི་ཅིག་དང་མ་འདྲ་བའི་ཕན་ཡོན་ཡོད་པས། ད་ཨ་ནི་ང་བཅས་ཀྱིས་ཆུད་ཟོས་སྦེ་བཏང་མ་བཏང་བ་ཞིན་ན། ཕ་མ་གྱུར་པའི་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུ་ལུ་གྱུར་བཅུག་ཅིག་མནོ་དགེ་རྩ་བསྔོ་ནི་འདི། ད་ཨ་ནི་འབདཝ་ད་སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། མཇུག་བསྔོ་བ་དམ་པ་ཟེར་ཨ་ནི་གསུམ་འདི། ཏེ་ང་བཅས་ར་གལ་ཆེ་ཏོག་ཏོ་གནམ་མེད་ས་མེད་སྦོམ་ཨིན། དགེ་བ་གི་ལཱ་ག་ཅི་ར་སྒྲུབ་ས་ཅི་རུང་ཏེ་སངས་རྒྱས་ནི་གི་རྒྱུ་སྦེ་འགྱོ་དགོ་པ་ཅིན་ཏེ་ཨ་ནི་གསུམ་འདི་དགོ་ར་དགོ། ཏེ་དེ་མ་ཡིན་པའི་གི་དགེ་བ་འདི་འབྲས་བུ་སྨིན་ནི་མེད་ཟེར་ནི་མེན། སྨིན་ནི་ཡོད། དེ་འབདཝ་ད་ཡང་སངས་རྒྱས་ཀྱི་ས་ནང་ལྷོད་མི་ཚུགས། བར་ན་གུ་ལུ་ཕར་འབྲས་བུ་རེ་མྱོང་ཅི་མྱོང་ཅི་རྫོགས་ཡར་འོང་ཟེར་ཞུ་དོ། ད་ཨ་ནི་འབད་ནི་འདི་གིས་ད་ག་ར་གིས་ར་ད་ཐུགས་བསྐྱེད་འདི་རྒྱ་མ་ཆུང་མ་གསན་པ་ཅིན་ཏེ་ལཱ་འབད་བ་མཉམ་གཅིག་ཨིན་པ་ལུ་ཏེ་གྲུབ་འབྲས་མི་འདྲ་ཟེར་ཞུ་དོ། ད་དེ་ཡང་ལེའུ་43པ་བྲམ་ཟེའི་ལྷན་པ་ཕུལ་བའི་ལེའུ་འདི། སངས་རྒྱས་བཅོམ་ལྡན་འདས་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་པའི་སྐབས་ལུ་ཨིན་མས། ད་དེ་ལས་དྲོ་པ་ཀུན་དགའ་བོ་དང་སངས་རྒྱས་བཅོམ་ལྡན་འདས་ཏེ་དེ་ལས་བསོད་སྙོམས་ལུ་བྱོན་བྱོནམ་ཨིན་མས། དེ་ལས་ཏེ་ད་བསོད་སྙོམས་ལུ་བྱོནམ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱི་ན་བཟའ་ཁ་ལུ་ད་ དོང་ཆུང་ཀུ་ཅིག་ཡོདཔ་ཨིན་མས། དེ་ལས་ད་དེ་མ་གཞི་གཙོ་བོ་འདི་སེམས་ཅན་ལུ་ཕན་ཐོགས་ནི་གི་ཆེད་དུ་ལུ་སེམས་ཅན་གྱི་བློ་ལུ་སངས་རྒྱས་ལུ་དད་པ་སྐྱེ་ནི་གི་ཆེད་དུ་ལུ་སངས་རྒྱས་ལུ་དེ་ལས་ང་བཅས་ར་གིས་མཆོད་པ་ཕུལ་ནི་གི་ཆེད་དུ་ལུ་དགོངས་ཏེ་གི་སྦེ་མཛད་མཛདཔ་བཟུམ་ཅིག་ཨིན་མས་པ། དེ་ལས་ཏེ་སངས་རྒྱས་བསོད་སྙོམས་ལུ་བྱོན། ལོག་སྟེ་གི་སྦེ་བྱོན་མི་གི་ཁ་ཐུག་ལུ་ལམ་བར་ལ་གོ་ཅིག་ཁར་ལུ་ཏེ་དེ་ལས་བྲམ་ཟེ་ཅིག་དང་སངས་རྒྱས་གཅིག་ཁར་ལུ་ཏེ་དེ་ལས་ང་བཅས་འབད་བ་ཅིན་ཁ་ཐུག་ཤ་རྐྱབ་སྦེ་མཇལ་འགྱོཝ་ཨིན་མས། དེ་ལས་ཏེ་བྲམ་ཟེ་འདི་གིས་སངས་རྒྱས་ཀྱི་ཞབས་ལུ་ཕྱག་འཚལ་ཏེ་གི་སྦེ་དེ་ལས་ཏེ་སངས་རྒྱས་ཀྱི་སྐུ་མཚན་བཟང་པོ་32དཔེ་བྱད་བཟང་པོ་80གིས་བརྒྱན་པའི་སྐུ་ལྷང་ངེར་ལྷན་ནེར་ལྷམ་མེར་གསལ་བ་འདི་བལྟ་ཞིནམ་ལེགས་ཤོམ་སྦེ་ཤར་ད་ཡི་ག་ལས་ཏེ་ཁོ་ཧེང་སྐལ་ར་གནམ་མེད་ས་མེད་ཀྱི་དད་པ་སྐྱེས། ཨིན་རུང་སངས་རྒྱས་ཀྱི་ན་བཟའ་འདི་དོང་ཅིག་ཡོད་ནི་འདི་གིས་དེ་བ་ཡི་ཨ་ནི་བཟུམ་མའི་གི་བསམ་གྱིས་མི་ཁྱབ་པའི་གི་སྐྱེས་བུ་དམ་པ་ཡང་ན་བཟའ་དོང་ཐོན་ཏེ་གི་སྦེ་འདུག་ཟེར་མནོ་བསམ་བཏང་སྟེ་གི་སྦེ་ཨ་ནི་གི་ཧན་པ་ཅིག་ང་ཕུལ་དགོ་ནི་མས་ཟེར་མནོ་བསམ་བཏང་སྟེ་གི་སྦེ་ཏེ་སངས་རྒྱས་ལུ་ཞུཝ་ཨིན་མས། ཁྱོད་ན་བཟའ་ལུ་དོང་ཅིག་ཐོན་སོ་ནུག། ཏེ་ཨ་ནི་གི་ཧན་པ་ཅིག་ང་གིས་ཕུལ་ནི་ཨིན་ཟེར། ཏེ་ཁོ་རའི་ཁྱིམ་ནང་ལུ་ཏེ་དེ་ལས་རས་དཀརཔོ་ཅིག་ཡོདཔ་ཨིན་མས། ད་ངུར་སྨྲིག་དང་དེ་མེན་མེན་མས། ད་ཨ་ནི་ལས་ཆུང་ཀུ་ཅིག་བཏོག་འབག་འོངམ་སྦེ་ཏེ་དེ་ལས་སངས་རྒྱས་ལུ་ཕུལ་ཕུལཝ་ཨིན་མས། ཏེ་དེ་ལས་ཏེ་ཨ་ནི་ངེའི་རས་ཆུང་ཀུ་ཅིག་འདི་གིས་ཁྱོད་ན་བཟའ་འདི་ཧེམ་བཏབ་ཞིནམ་ལས་བཞེས་ན་ན་བཟའ་དོང་ཐོན་སོ་ནུག་ཟེར་ཁོ་ར་སྙིང་ཐག་པ་ལས་ཅིག་དང་མ་འདྲ་བའི་གི་དད་པ་སྐྱེས་ཏེ་གི་སྦེ་ཕུལཝ་ཨིན་མས། ཏེ་སངས་རྒྱས་ཀྱིས་ཁོ་ལུ་ཐུགས་བརྩེ་བ་གི་ཆེད་དུ་ལུ་ཏེ་སངས་རྒྱས་ལུ་བཞེས་དགོ་པ་ཅིན་ཏེ་ཀ་ཤ་པ་ན་འབུམ་རེའི་ན་བཟའ་ཕུལ་མི་འདུག་སྨོ། ཨིན་རུང་ཁོ་བསོད་ནམས་བསགས་པའི་གི་ཆེད་དུ་ལུ་ཏེ་ཁོ་ཧན་པ་འདི་བཞེས། ད་བྲམ་ཟེ་འདི་གིས་གནམ་མེད་ས་མེད་ཀྱི་སེམས་དགའ་མགུ་ཡི་རངས་དད་པ་དཔག་ཏུ་མེད་པ་སྐྱེས། ད་དེ་ལས་འབད་འབད་ཞིནམ་ཁོ་བསམ་པ་རྣམ་པར་དག་པ་ཨིན་པ། སྐྱེ་བ་སྔ་མ་ལུ་ཁོ་བསོད་ནམས་དཔག་ཏུ་མེད་པ་བསགས་བསགསཔ་ཨིན་པ་འདི་སངས་རྒྱས་ཀྱིས་ད་ཐོགས་མེད་ཀྱི་མངོན་ཤེས་ཀྱིས་གཟིགས་ནི་གི་སྦེ་གསུངམ་ཨིན་མས། བྲམ་ཟེ་ཁྱོད་མ་འོངས་པའི་དུས་ནང་ལུ་བསྐལ་པ་གྲངས་མེད་པ་བརྒྱ་འདས་པའི་གི་རྒྱབ་ལུ་སངས་རྒྱས་ནི་ཨིན་མས་ཟེར་གསུངམ་མས། དེ་ལས་མཚན་ཡང་མངོན་པར་ཤེས་པ་བཟང་པོ་ཟེར་ད་ཨ་ནི་སྦེ་བརྗོད་ནི་ཨིན་མས་ཟེར། སྟོབས་བཅུ་མི་འཇིགས་པ་བཞི་ལ་སོགས་པའི་གི་ཡོན་ཏན་ཡོངས་སུ་རྫོགས་པ་སྦེ་ཐོབ་མི་ཅིག་ལུ་འགྱུར་ནི་ཨིན་མས། སངས་རྒྱས་ནི་ཨིན་མས་ཟེར་ལུང་བསྟནམ་ཨིན་མས། ཏེ་བྲམ་ཟེ་དེ་གིས་གནམ་མེད་ས་མེད་ཀྱི་དགའ་དྲགས་ཏེ་གི་སྦེ་ཏེ་སངས་རྒྱས་ཀྱི་ཞབས་ལུ་ཐོག་ལ་ཕྱག་འཚལ་ཏེ་ལོག་ཡར་སོ་ནུག། ཏེ་དེའི་སྐབས་ནང་ལུ་ཡུལ་དེ་ནང་ལུ་ད་མི་ཕྱུག་རིགས་བཙུན་དྲགས་རིགས་མཐོ་དྲགས་རྒྱུ་ནོར་གནམ་མེད་ས་མེད་ཡོད་མི་ད་བློན་པོ་དང་ཚོང་དཔོན་དང་ཁྱིམ་བདག་དང་བསམ་གྱིས་མི་ཁྱབ་ཡོད་མི་འདི་ཚུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་བྲམ་ཟེ་གི་སྦྱིན་པ་ལྷན་པ་ཆུང་ཀུ་ཅིག་ཕུལ་རུང་ཏེ་སངས་རྒྱས་ལུ་ལུང་བསྟན་གནང་ནུག། ད་ང་བཅས་ལུང་བསྟན་ཅིག་གནང་མི་སོང་། ཏེ་རང་རང་སོ་སོ་གི་རས་མ་འདྲཝ་ཏེ་དེ་ལས་དཀརཔོ་ངུར་སྨྲིག་དམརཔོ་ཨ་ནི་མི་གི་ཏེ་དེ་ལས་སངས་རྒྱས་ལུ་ཏེ་ཆོས་གོས་དང་དེ་ལས་ཤམ་ཐབས་ལ་སོགས་པའི་གི་ན་བཟའ་བཟོ་སྟེ་གི་སྦེ་ཕུལ་མི་གནམ་མེད་ས་མེད་ཐོན་ཐོནམ་ཨིན་མས། ཏེ་དེ་ལས་ཏེ་དེ་གིས་འཕགས་པ་ཀུན་དགའ་བོ་ཡ་མཚན་ཆེ་སྟེ་གི་སྦེ་ད་དེ་ལས་ཞུཝ་ཨིན་མས་སངས་རྒྱས་ལུ། སངས་རྒྱས་ཀྱི་སྐུ་ཚེ་སྔ་མ་ལུ་དགེ་བའི་རྩ་བ་ག་དེམ་ཅིག་བསྐྱེད་བསྐྱེདཔ་ཨིན་ན། ཏེ་ཡོད་ཚད་ཅིག་པ་གིས་སངས་རྒྱས་ལུ་ད་ན་བཟའ་གནམ་མེད་ས་མེད་ཕུལ་ཏེ་གི་སྦེ་ཨ་ནི་སྦེ་མཐོང་ཡི་ཟེར་ཞུཝ་ད་ལུ་ཏེ་སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། ཁྱོད་ར་ལེགས་ཤོམ་སྦེ་ཉན་ཤིག། སེམས་ཁ་ལུ་བསྐྱེད་ཤིག། ད་ང་ཁྱོད་ལུ་དེ་གི་རྒྱུ་མཚན་བཤད་གེ་ཟེར། སྔོན་འདས་པའི་དུས་བསྐལ་པ་གྲངས་མེད་ཚད་མེད་པའི་གི་ཕ་རོལ་ནང་ལུ་སངས་རྒྱས་རྣམ་པར་གཟིགས་འཇིག་རྟེན་དུ་བྱོན་པའི་གི་ཁ་ཐུག་ལུ་འཁོར་90,000་དང་གཅིག་ཁར་སྦེ་བཞུགས་ཡི་ཟེརཝ་ཨིན་མས། དེ་ལས་ད་དེའི་ཚེ་ནང་ལུ་དེ་ལས་རྒྱལ་པོ་རྒྱལ་ཁབ་དེ་ནང་གི་རྒྱལ་པོ་དེ་གི་མཚན་འདི་ལུ་བནྡྷུ་ཟེར་ཞུཝ་ཨིན་མས། དེ་ལས་ད་དེའི་བློན་པོ་སྦོམ་ཅིག་གིས་དེ་ལས་ཏེ་སངས་རྒྱས་དགེ་འདུན་དང་བཅས་པ་ད་ཟླ་བ་གསུམ་གྱི་བར་དུ་ལུ་ཁོ་ཁྱིམ་ནང་ལུ་བཞུགས་ཏེ་གི་སྦེ་ཏེ་གསོལ་ཚོགས་འདི་ཚུ་དྲང་ནི་སྦེ་ཏེ་སངས་རྒྱས་ལུ་མགོ་སྐོར་ཞུཝ་ད་སངས་རྒྱས་ཀྱིས་ཞལ་བཞེས་གནང་གནངམ་ཨིན་མས། ཏེ་སངས་རྒྱས་ཀྱི་སྐུ་མདུན་ལས་བློན་པོ་འདི་ཁོ་རའི་ཁྱིམ་ནང་ལུ་ལོག་འགྱོ། ཨ་ནི་གི་ཤུལ་མ་ལུ་དེ་ལས་ཏེ་ཨ་ནི་རྒྱལ་པོ་འདི་གིས་དེ་ལས་ཏེ་སངས་རྒྱས་ཀྱི་སྐུ་མདུན་ལུ་བཅར་ཏེ་གི་སྦེ་སངས་རྒྱས་དགེ་འདུན་དང་བཅས་པ་ཏེ་ད་མདོ་གསུམ་ཏེ་དེ་ལས་གསོལ་ཇ་ཁོ་གིས་དྲངས་ནི་ཨིན་ཟེར་ཞུ་ཞུཝ་ཨིན་མས། དེ་ལས་ད་དེ་སྦེ་ཞུཝ་ད་ལུ་སངས་རྒྱས་ཀྱིས་དེ་སྦེ་གསུངམ་ཨིན་མས། ད་ཁྱོད་ཧེ་མ་ང་གིས་བློན་པོ་ཆེན་པོ་གིས་མདོ་གསུམ་གྱི་གསོལ་ཇ་འདི་བཞེས་ནི་སྦེ་ཞལ་གྱིས་བཞེས་བཞེས་ཡི། ཏེ་ག་སྐྱེས་བུ་དམ་པ་ཟེར་མི་འདི་ཏེ་ཤོབ་རྐྱབ་ནི་མི་འོང་། ག་ཁས་ལེན་མི་འདི་ཧེ་མ་ཡི་འདི་ཧེ་མ་སྦེ་ར་བཞག་དགོ། ཏེ་ཁྱོད་འདི་དེའི་ཤུལ་མ་འབདཝ་དྲག་ནི་མས་ཟེར། ད་རྒྱལ་པོ་ཕར་ཕོ་བྲང་ནང་ལུ་བྱོན་ཏེ་སྦེ་དེ་ལས་ཏེ་བློན་པོ་འདི་ལུ་གསུངམ་ཨིན་མས། ཡུལ་འདི་ནང་རྒྱལ་ཁབ་འདི་ནང་དབང་ཆེ་ཤོས་དབང་ཆེ་ཤོས་ར་ང་ཨིན། སངས་རྒྱས་བཞུགས་ས་ངེའི་རྒྱལ་ཁབ་ནང་ལུ་ཨིན། ཨ་ནི་འབདཝ་ད་ངེའི་མཆོད་པ་མདོ་གསུམ་འདི་ཧེ་མ་ཕུལ་དགོ། ཏེ་ཁྱོད་ཀྱིས་འདི་ཤུལ་མ་བཞག་ཟེར་གསུངས་གསུངསམ་ཨིན་མས། ཏེ་དེ་ལས་ཏེ་བློན་པོ་འདི་སེམས་མ་དགའ་བར་ཏེ་ཨའོ་ཏེ་ང་ཡང་ཤི་ནི་ཡོད། མི་རྟག་པ་ཨིན། ཨ་ནི་བཟུམ་འབདཝ་ད་ལུ་ང་སངས་རྒྱས་ལུ་མཆོད་པ་ཕུལ་མ་ཚུགས་པར་ཏེ་ཅིག་བར་ན་ཏེ་ང་ཤི་སོང་པ་ཅིན་ག་དེ་སྦེ་འབད་ནི། ཏེ་དེ་སྦེ་འདི་མི་བཏུབ་ཟེར་དེ་ལས་ཞུཝ་ཨིན་མས། དེ་ལས་རྒྱལ་པོ་ལུ། ད་དེ་ལས་ཁོང་ར་གཉིས་ཏེ་བསྟུན་གྲོས་རྐྱབ། ཏེ་དེ་ལས་འཆམ་ཁ་བཟོ། ཏེ་དེ་ལས་ཏེ་ཉིནམ་གཅིག་རྒྱལ་པོ་གིས་ཞུ་གསོལ་ཇ་དྲངས་ནི་སྦེ། ཏེ་ཉིནམ་གཅིག་བློན་པོ་གིས་ཞུ་ཏེ་གསོལ་ཇ་དྲངས་ནི་སྦེ། ཏེ་དེ་ལས་སྒོ་བཅག་ནི་སྦེ་བཟོ་བཟོཝ་ཨིན་མས་ཏེ། ད་ཨ་ནི་གི་སྐབས་ལུ་ཡང་ད་བློན་པོ་ཆེན་པོ་འདི་གིས་ཏེ་དེ་བཞིན་གཤེགས་པ་འཁོར་དགེ་འདུན་90000་དང་བཅས་པ་ལུ་དེ་ལས་ཆོས་གོས་དེ་ལས་མར་ཤམ་ཐབས་མཐང་གོས་ད་དེ་ལས་བླ་གོས་སྣམ་སྦྱར་དང་བཅས་པ་ཏེ་དེ་ལས་བཙེམས་ཏེ་གི་སྦེ་སྒྲུབ་སྟེ་གི་སྦེ་དེ་ལས་ད་ཨ་ནི་སངས་རྒྱས་དང་དགེ་འདུན་དང་བཅས་པ་ལུ་ཕུལ་ཕུལཝ་ཨིན་མས། དེ་ལས་ཏེ་ད་ཨ་ནི་གི་སྐབས་ཀྱི་དེ་ལས་སངས་རྒྱས་རྣམ་པར་གཟིགས་འཁོར་འཕགས་པའི་དགེ་འདུན་དང་བཅས་པ་ལུ་ཆོས་གོས་ཕུལ་མི་གི་བློན་པོ་མདོ་གསུམ་གསོལ་ཇ་དྲངས་མི་གི་བློན་པོ་འདི་གཞན་ཅིག་ཨིན་ན་མནོ་བ་ཅིན་གཞན་ག་ཡང་མེན། ད་ལྟོ་སངས་རྒྱས་བཅོམ་ལྡན་འདས་ཁོ་ར་ཨིན་ཟེར་གསུངམ་ཨིན་མས། ང་གིས་སྐྱེ་བ་ཐམས་ཅད་ཀྱི་བར་ན་ཀོ་ལུ་བསོད་ནམས་བསགས་ནི་གི་ལཱ་ཙང་ཙ་ར་འབད་ནི་འདི་གིས་ང་ག་ཏེ་ལུ་སྐྱེ་ས་ཅི་རུང་ང་ལུ་སྐྱོ་བ་མེད། མ་བདེ་བ་མེད། ཟས་ནོར་ལོངས་སྤྱོད་ལ་སོགས་པ་ཕུན་སུམ་ཚོགས་པ་མེད། ད་ཨ་ནི་འབད་ནི་འདི་གིས་ད་རྣམ་པར་སྨིན་པ་བསམ་གྱིས་མི་ཁྱབ་པ་ཨ་ནི་བཟུམ་སྦེ་སྨིན་ཏེ་གི་སྦེ་འོངམ་ཨིན། ཏེ་ད་རེས་ར་འབད་ས་ཅི་རུང་བྲམ་ཟེ་ཁྱིམ་བདག་ཅིག་གིས་ངེའི་ན་བཟའ་ཧེམ་བཏབ་ནི་གི་ལྷན་པ་ཆུང་ཀུ་ཅིག་ཕུལ་རུང་ཏེ་ང་གིས་བཞེས་ཅི། ཁོ་ལུ་རྩེ་ཡི་ལེ་འདུག། དེ་བཟུམ་སྦེ་ད་སྦྱིན་བདག་བསམ་གྱིས་མི་ཁྱབ་པ་གིས་ན་བཟའ་བསམ་གྱིས་མི་ཁྱབ་པ་ཕུལ་མི་འདི་སྐྱེ་བ་སྔ་མ་ང་ར་གིས་ཕར་ད་ཕུལ་ཕུལ་བའི་འབྲས་བུ་ཨིན། ཨ་ནི་འབད་ནི་འདི་གིས་ང་བཅས་ར་གི་དགེ་བའི་གི་ལཱ་ཟེར་མི་འདི་ཆུང་ཀུ་ཅིག་ར་ཨིན་ས་ཅི་རུང་དེ་བ་བཀོ་བཞག་ནི་མི་འོང་ཟེར་གསུངམ་མས། ད་དེ་ལས་ཀུན་དགའ་བོ་ལ་སོགས་པ་ཏེ་འཁོར་མང་པོ་ག་ར་དེ་ལས་སངས་རྒྱས་ཀྱིས་གསུངམ་མས་ལོ། ད་ཁོང་ག་ར་གིས་ལོ་རྒྱུས་འདི་ཚུ་གོ། སེམས་དགའ། དད་པ་དཔག་ཏུ་མེད་པ་སྐྱེས། འབདཝ་ལུ་བརྟེན་ཏེ་གི་སྦེ་ཏེ་དེ་ལས་ནཱ་ལས་ཏེ་རྒྱུན་དུ་ཞུགས་པ་ཕྱིར་འོང་བ་ཕྱིར་མི་འོང་བ་དགྲ་བཅོམ་པ་ཐོབ་མི། བྱང་ཆུབ་མཆོག་ཏུ་སེམས་བསྐྱེད་མི། རང་སངས་རྒྱས་ཀྱི་དགེ་བ་དགེ་བའི་རྩ་བ་བསྐྲུན་མི། མི་སྐྱེ་བའི་ཆོས་ལ་བཟོད་པ་ཐོབ་མི་ལེ་ཤ་བྱུང་ཡི་ཟེརཝ་ཨིན་མས། ད་ཨ་ནི་གིས་དེ་ལས་ག་ར་ལུ་ཏེ་ཕན་པའི་གི་ཏེ་དེ་ལས་འབྲས་བུ་ཟེར་མི་ད་ཨ་ནི་སྦེ་ཐོབ་ཨིན་མས། དེ་ལས་ད་ཨ་ནི་བྲམ་ཟེ་གི་ལྷན་པ་ཕུལ་བའི་ལེའུ་ཟེར་མི་ད་ཨ་ནི་མས། ད་ཉུང་ཤོས་ར་ད་རིས་འདི་མས། ང་དབང་རྒྱས་སུ་ཅིག་ཨ་ཙི་ཉུང་སུ་ཅིག་འབད་བ་ཅིན་ཏེ་དྲག་པས་པ་སྨོ། ཁྱེད་ཆ་ཁྱབ་སྦེ་ཉན་ལོང་མེད་མི་ཚུ་དོ་རུང་ཉུང་སུ་འབད་བ་ཅིན་དོ་རུང་ཨ་ནི་ག་ར་འདོན་དགོ་མི་ཤེས། ད་ག་གིས་ར་འབད་ས་ཅི་རུང་དགེ་བ་ཆུང་ཀུ་ཨིན་མས། ཨ་ཏེ་འདི་ད་འབད་གནམ་མེད་ས་མེད་ག་ཅི་འབད་བ་ཟེར་རྩ་ལས་ར་མེན་མས་སྨ་རེ། ཨིན་མས་གོ་ཤིག། སངས་རྒྱས་ཀྱི་ན་བཟའ་ཧོ་ཀ་ཆུང་ཀུ་ཅིག་མཐོངམ་ད་ལུ་ཁོ་ཏེ་ད་སངས་རྒྱས་ཀྱི་ན་བཟའ་ནི་ངོ་ར་མི་ད་ནི་སྨོ། ཁོ་རས་དཀརཔོ་ཅིག་འོང་མ་ཕུལ་ཏེ་སྨོ། ཏེ་ཁོ་ར་དད་པ་ཐུན་མོང་མ་ཡིན་པ་སྐྱེས་ཕུལ་འབདཝ་ད་ལུ་ཏེ་བསོད་ནམས་དཔག་ཏུ་མེད་པ་བསགས་མས་པ། ཏེ་དེ་ར་ང་བཅས་ར་ཨ་ནི་ཚུ་ང་བཅས་ར་གིས་ཏེ་དགེ་བ་ཆུང་ཀུ་ལུ་བརྙས་བཅོས་འབད་ནི་མི་འོང་ཟེར་མི་འདི་ཨ་ནི། ཏེ་དེ་ལས་ཆུ་ཡི་ཐིགས་པ་བསགས་པ་ཡིས། སྣོད་ཆེན་རིམ་གྱིས་གང་བར་འགྱུར་རོ་ཟེར་གསུངས་ནུག་པ། ཏེ་ཆུ་ཐིགས་པ་གཅིག་བ་མིན་ནུག། ཨ་དེ་ནང་ལས་ཆུ་ཟེར་ག་ཅི་འབད་ནི་ཟེར་མེན་མ་ཤེས་ན། ཏེ་ཆུ་ཐིགས་པ་གཅིག་དེ་བསགས་པ་ཅིན་ཏེ་དེ་ལས་ཧོད་སྦོམ་སྦེ་གང་ཚུགས་པ་སྨོ་ཤིག། དེ་ལས་ང་བཅས་ར་ ཨ་ནི་བཟུམ་མའི་དགེ་བ་ཆུང་ཀུ་འདི་གིས་ཏེ་ང་བཅས་འབྲས་བུ་སྦོམ་མྱོངམ་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ར་གིས་ཨ་ནི་དགེ་བ་ཆུང་རིམ་ནི་བསག་དགོ་པས་སྨ་རེ། ཏེ་སྡིག་པ་ར་འབད་རུང་ཨ་ནི་སྦེ་སྡིག་པ་འདི་ཆུང་ཀུ་ཅིག་ལས་ར་ཨིན་རུང་ག་དེ་ཅིག་འཛེམ་ཚུགས་ཚུགས་འཛེམ་དགོ་པས། དཔེར་ན་གོ་ལ་ཁའི་དྲེག་པ་འདི་ཆགས་མ་བཅུག་པར་བཞག་པ་ཅིན་དེ་ལེགས་ཤོམ་འདུག་པ་སྨོ། ཏེ་དྲེག་པ་འདི་ཆགས་བཅུག་པ་ཅིན་ཏེ་ད་རེས་ཨ་ཙི་ཆགས་ནངས་པ་ཨ་ཙི་ཆགས་གནངས་ཚེ་ཨ་ཙི་ཆགས་སྦེ་འབད་བའི་སྒང་ལས་ཉིན་རིམ་བཞིན་དུ་བཟོ་འཁྱུ་འཁྱུ་སྡོད་མི་གོ་ལའི་དྲེག་པ་ཆགས་ནི་ཡོད་མེན་ན། དེ་ལས་ང་བཅས་ར་ཨ་ནི་བཟུམ་ར་ཨིན་མས། ཨ་ནི་འབདཝ་ད་ང་བཅས་ར་གིས་དགེ་བ་གི་ལཱ་འདི་ལུ་ག་དེ་བརྩོན་ཚུགས་ཚུགས་བརྩོན། སྡིག་པ་གི་ལཱ་འདི་ག་དེ་སྤང་ཚུགས་ཚུགས་སྤང་སྦེ་འབད་ནི། ཏེ་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་མས། ཏེ་ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམ་གནང་། ཐུགས་བསྐྱེད་རྒྱ་མ་ཆུང་། ང་བཅས་ར་ཚུ་གིས་ལོག་ཅི་ར་ཞུ་དོ་བཟུམ་སྦེ་ང་བཅས་ར་གིས་བསགས་པའི་གི་དགེ་བ་འདི་གིས་སེམས་ཅན་ལུ་ཕན་ཐོགས་པའི་ཆེད་དུ་ང་བཅས་དགེ་རྩ་བསྔོ་སྨོན་ལམ་བཏབ་དགོ། ཐད་རི་བ་རི་ཏོག་ཏོ་དང་ཏོག་ཏོ་ཕན་ཐོགས་ཟེར་སླབ་ཡང་མི་ཚུགས། མི་ཐོགས་ཟེར་སླབ་མི་ཚུགས། ཨིནམ་ད་ལུ་ང་བཅས་ར་ག་ར་གི་སེམས་ལུ་ཞི་བདེ་འདི་ཐོབ་ར་ཐོབ། ད་ཨ་ནི་བསམ་པ་བཟང་པོ་འདི་རྒྱུད་ལུ་ཡོད་པའི་སྒང་ལས་ཕན་མ་ཐོགས་ལས་གནོད་མི་བཀལ། ད་ཨ་ནི་ཐུགས་ལུ་བསྣམ་ད་ང་བཅས་ར་ཆ་ཁྱབ་སྨོ། རྒྱུད་ལུ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཅིག་ཡོད་པ་ཅིན་ཕར་ལོགམ་ལུ་དེ་ལས་རྒྱུ་གིས་ཕན་ཐོགས་ནི་དང་འབུངས་ཀྱིས་ཕན་ཐོགས་ནི་འབད་མ་ཚུགས་རུང་བསམ་པ་བཟང་པོ་ཅིག་མནོ་སྡོད་པའི་སྒང་ལས་ཏེ་རང་སེམས་ལུ་ཞི་བདེ་ག་དེམ་ཅིག་འདུག། ཏེ་ཕར་ལོགམ་འདི་ལུ་གནོད་བཀལ་ག་མི་བཀལ་ཝའི་མི་བཏུབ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 ་ཟེར་བ་ཅིན་ཏེ་བྱམས་པ་དང་སྙིང་རྗེ་རྒྱུད་ལུ་ཡོད་བྱང་ཆུབ་ཀྱི་སེམས་རྒྱུད་ལུ་ཡོད་པའི་སྒང་ལས་ཕར་ལོགམ་གནོད་བཀལ་ར་མི་བཀལ་བ་ཏེ། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་བསམ་པ་བཟང་པོ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ནོ། ད་བསམ་པ་བཟང་པོ་འདི་ལས་ཕར་ལོགས་སུ་ལུ་སངས་རྒྱས་ཀྱི་གོ་འཕང་རྩ་ལས་ར་ཐོབ་ར་མི་ཐོབ། ལམ་འགྱོ་ས་གཞན་ཡོད་ར་མེད། ཨ་ནི་བསམ་པ་བཟང་པོ་འདི་གིས་གཞི་བཟུང་མི་ཤོར་རུང་ད་ཨ་ནི་བསམ་པ་བཟང་པོ་ཐབས་རྒྱ་ཆེ་ཏོག་ཏོ་འདི་ཁར་ལུ་ཟབ་མོ་སྟོང་པ་ཉིད་ཀྱི་དོན་ད་དེ་ལས་གནམ་མེད་ས་མེད་ཀྱི་གཏིང་ཟབ་དྲགས་འདི་གཅིག་ཁར་འདྲེས་འོང་མི་སྒང་ལས་ད་ཨ་ནི་སྟོང་ཉིད་སྙིང་རྗེ་དབྱེར་མེད་ཟེར་ཐབས་ཤེས་ཟུང་འཇུག་ཟེར་ཟབ་ཆོས་ཟུང་འབྲེལ་ཟེར་ད་ཨ་ནི་གི་ཐོག་ལས་སངས་རྒྱས་ཀྱི་གོ་འཕང་ཐོབ་དགོཔ་མ་གཏོགས་བསམ་པ་བཟང་པོ་གིས་གཞི་མ་བཟུང་། ད་སྟོང་ཉིད་སྙིང་རྗེ་དབྱེར་མེད་འདི་གི་ལམ་ངོ་མ་སྦེ་ཨ་ནི་བདའ་འགྱོ་མ་ཚུགས་པ་ཅིན་ཏེ་ང་བཅས་ཀྱིས་སངས་རྒྱས་ཟེར་མི་འདི་བདེན་ན་མི་བདེན། སངས་རྒྱས་ཟེརཝ་ད་ང་བཅས་ར་ཡུདཔ་ཅིག་གིས་མནོ་བསམ་བཏངམ་ད་གནམ་མེད་ས་མེད་ཀྱི་དཀར་མེ་ཕུལ། གནམ་མེད་ས་མེད་ཀྱི་ཚོགས་དང་གཏོརམ་ཕུལ་སྦེ་འབད་མི་རྐྱངམ་ཅིག་གིས་འབད་ཚུགསཔ་བཟུམ། ཏེ་གཙུག་ལག་ཁང་དང་འདྲ་མི་འདྲ་བཞེངས་ཨ་ནི་བཟུམ་མ་འབད་ཚུགས། ཏེ་འདི་ཚུ་དགེ་བ་ཡོད་ནི་ཡོད་ནི་ར་སྨོ། ཏེ་བསམ་གྱིས་མི་ཁྱབ་པ་ཡོད་ནི་ར་སྨོ། ཏེ་སྟོང་ཉིད་སྙིང་རྗེ་གི་དེ་ལས་བློ་འདི་གིས་རྩིས་ཟིན་མ་ཚུགས་པ་ཅིན་ཏེ་འདི་ཚུ་གི་འབྲས་བུ་དེ་དཔག་ཏུ་མེད་པ་མི་འོང་། དེ་འབདཝ་ད་རྫོགས་ཡར་འོང་། ཏེ་དེ་ལས་རྩ་ལས་ར་འབྲས་བུ་རྫོགས་ནི་མེད་མི་འདི་ཨ་ནི་བསམ་པ་བཟང་པོ་འདི་དང་ཏེ་དེ་ལས་དོན་དམ་བྱང་ཆུབ་ཀྱི་སེམས། བསམ་པ་བཟང་པོ་ཀུན་རྫོབ་བྱང་ཆུབ་ཀྱི་སེམས། དེ་ཁར་ལུ་དེ་ལས་དོན་དམ་བྱང་ཆུབ་ཀྱི་སེམས་འདི་གིས་ཟིན་ཏེ་གི་སྦེ་འགྱོ་བའི་སྒང་ལས་ཏེ་སངས་རྒྱས་པའི་གི་རྒྱུ་ངོ་མ་ཨིན་པས། ཏེ་ཨ་ནི་འབདཝ་ད་ང་བཅས་ར་ག་ར་གིས་ར་ད་བསམ་པ་བཟང་པོ་ཨིན་མས་ག། ད་ང་བཅས་སྡིག་པ་མི་དགེ་བ་བཅུ་སྤང་དགོ། ལྟ་བུ་ན་བུ་ག་དེ་སྦེ་ཨིན་རུང་རྩ་འགེངས་དགོ། དེ་ལས་འབད་མི་ཚུགས་པས་ཟེར་བཀོ་བཞག་ད་པ་ཅིན་ཏེ་འབད་མ་ཚུགས་པ་ཅིན་ཏེ་དུས་ནམ་ལ་འབད་ས་ཅིག་རུང་རང་ཕམ་སྟེ་ར་སྡོད་འོང་མས། ཁོ་རྒྱལ་འགྱོ་འོང་། ཏེ་མི་མཐུན་ཕྱོགས་འདི་ཨིན་མས་གོ། ཨའོ་ང་སྦྱིན་པ་འདི་བཏང་མི་ཚུགས་པས་ང་ར་དགོ་པས་ཟེར་སྡོད་པ་ཅིན་ལྟ་བུ་ར་དེ་ལས་སེར་སྣ་འདི་རྒྱལ་ཡར་འགྱོ། སྦྱིན་པ་འདི་རྒྱལ་མི་ཚུགས། ཨའོ་ང་གིས་འདི་ཚུལ་ཁྲིམས་སྲུང་མི་ཚུགས་པས་ཟེར་སྡོད་པ་ཅིན་ཏེ་ལྟ་བུ་ར་ཚུལ་ཁྲིམས་ཆད་པ་འདི་རྒྱལ་ཡར་འགྱོ། ཏེ་ང་གིས་འདི་བཟོད་པ་འདི་སྒོམ་ར་མི་ཚུགས་པས་ཟེར་སྡོད་པ་ཅིན་ཏེ་དེ་ལས་ལྟ་བུ་ར་ཁོང་ཁྲོ་འདི་རྒྱལ་ཡར་འགྱོ། ཞེ་སྡང་འདི་རྒྱལ་ཡར་འགྱོ། དེ་ལས་ཏེ་ད་ཨ་ནི་བཟུམ་སྦེ་དེ་ལས་ང་གིས་འདི་ཨའོ་ད་ང་ག་ནི་མི་ནུས་པས། ང་མ་ཎི་བགྱང་མི་ཚུགས་པས། བཛྲ་གུ་རུ་བགྱང་མི་ཚུགས་པས། ཕྱག་ཡང་འཚལ་མི་ཚུགས་པས། སྐོར་ར་ཡང་རྐྱབ་མི་ཚུགས་པས། ད་ཏིང་ངེ་འཛིན་ཡང་སྒོམ་མི་ཚུགས་པས་ཟེར་ཏེ་དེ་ལས་ལེ་ལོ་སྦེ་སྡོད་པ་ཅིན་ཏེ་བརྩོན་འགྲུས་མེད་པ་སྨོ། ཏེ་དུས་ནམ་ཡང་བརྩོན་འགྲུས་འདི་དེ་ལས་ཏེ་ཡར་རྒྱས་བཏང་ནི་མེད་པར་ཆ་མཉམ་ལེ་ལོ་འདི་སྣང་བ་གང་ཤར་སྦེ་ཡེངས་སྡོད་ནི་འདི་རྒྱལ་ཡར་འགྱོ། དེ་ལས་ཏེ་ལྟ་བུ་ན་བུ་ང་བཅས་ར་གི་སེམས་འདི་བདག་འཛིན་འབད་དེ་དྲན་པ་དང་ཤེས་བཞིན་བག་ཡོད་ཀྱི་ཐོག་ལས་ཝའི་ཝའི་ཝའི་འཛོལ་དོ་སྨ་རེ། འཛོལ་དོ་སྨ་རེ། ཝའི་ཝའི་ཕྱི་འགྱུར་མནོ་དོ་སྨ་རེ། ཕྱི་འགྱུར་མནོ་དོ་སྨ་རེ། ཝའི་ཝའི་བསམ་པ་ངན་པ་སྐྱེ་དོ་སྨ་རེ། ད་ང་ནི་སྐྱེ་མ་བཅུག་སྐྱེ་མ་བཅུག་སྐྱེ་མ་བཅུག། ཨ་ནི་གིས་དེ་ལས་བྱ་ར་འབད་དེ་གི་སྦེ་འབད་མི་འདི་ཏིང་ངེ་འཛིན་འབད་དོ་བ། ཏེ་ང་བཅས་ར་ཆ་ཁྱབ་དེ་ལས་ཨ་ནི་བཟུམ་མའི་གི་བསམ་གཏན་གྱི་ཏིང་ངེ་འཛིན་འདི་ཏེ་དེ་ལས་ང་བཅས་ར་རྣམ་གཡེང་འདུ་འཛིན་ཨིན་མས་གོ། ང་བཅས་ཡེངས་སྡོད་ནི་བྱེད་མེད་པའི་བྱེལཝ་ལེ་ཤ་ཚུད། ཨ་ནི་ནང་ཕར་དེ་ལས་ང་བཅས་ར་ཏེ་དོན་ན་ཡོད་མེད་སེམས་མེད་པར་མགུ་འཁོར་ཏེ་སྡོད་མི་དགོ། དེ་ལས་དཔེ་ཅིག་བཞག་པ་ཅིན་ང་བཅས་ར་མོ་བཱའིལ་ཅིག་སླབ་པ་ཤེས་སྡོད་པ་ཅིན་ད་ཨ་ནཱ་ལས་དེ་ལས་ཚུར་སྤོ་ཚུགས་པས་ག། དེ་ལས་ཨ་ཙི་བཞེས་སྒོ་ཟ་བའི་བར་ན་ཁོ་ལུ་ཕར་ཨ་ནི་བཟུམ་མའི་གི་རྩེདམོ་རྩེ་སྡོད་མི་དེ་ལས་ཨ་ནི་ཅིག་རྣམ་གཡེང་འབད་དོ་བ། དེ་ལས་ད་ཨ་ནི་གི་དབང་དུ་ཡར་སོང་པ་ཅིན་སེམས་རྩེ་གཅིག་པའི་གི་ལཱ་འདི་འབད་ར་ཏེ་སེམས་རྩེ་གཅིག་ཏུ་བསྐྱལ་མ་ཚུགས་པ་ཅིན་ ཏེ་དེ་ལས་ང་བཅས་ར་ཆུ་རྙོག་མ་ཅན་བཟུམ་ཆུ་ཧོང་མ་བཟུམ་སྦེ་ཏེ་དེ་ལས་དེ་ནང་ལུ་འགྱོ་རུང་སོ་སོ་མཐོང་ཡང་མི་བཏུབ། ད་མར་བཟུང་ནི་ཆགས་མི་བཏུབ། ག་ནི་འབད་མི་བཏུབ། ང་བཅས་རའི་སེམས་བྱ་ངན་འདི་ལྟ་བུ་ན་བུ་དེ་ལས་སེམས་ཏེ་དེ་ལས་ཏེ་སོབ་ཨིན་རུང་འདྲ། ཏེ་དེ་ལས་ཏེ་ཁ་ཅིག་སྤང་ན་ཁོམ་ཅིག་ཨིན་རུང་འདྲ། ཨ་ནི་གིས་སྦེ་འབད་ཞིནམ་ལེགས་ཤོམ་འདི་རྩ་ལས་ཆགས་མ་ཚུགས་པས་ཨ་ཡོ། ད་ཨ་ནི་འབདཝ་ད་ཏིང་ངེ་འཛིན་འདི་ང་བཅས་ར་གི་རྒྱུད་ལུ་སྐྱེ་མ་ཚུགས་པ་ཅིན་ཏེ་དུས་ནམ་ཡང་དེ་ལས་རྣམ་གཡེང་འདི་རྒྱས་ཡར་དེ་ལས་ང་བཅས་དེ་ལས་ད་འདི་ཕར་ཕམ་བཏང་མི་ཚུགས། ད་དེ་བཟུམ་མའི་ཤེས་རབ་འདི་སྨོ། ཤེས་རབ་འདི་འདི་གནམ་མེད་ས་མེད་ཀྱི་ཁག་ཆེ་དྲགས། ཏེ་ང་བཅས་ད་སངས་རྒྱས་ཀྱི་གོ་འཕང་ཐོབ་པའི་དངོས་རྒྱུ་ཐུན་མོང་མ་ཡིན་པ་འདི་བསམ་པ་བཟང་པོ་འདི་དང་ཤེས་རབ་འདི་མས་ཏེ། བསམ་པ་བཟང་པོ་བསམ་པ་བཟང་པོ་ཟེར་ས་ཅིག་རུང་རྒྱུ་ཤེས་རབ་ཀྱིས་ཟིན་འོང་། ད་ང་བཅས་ཀྱིས་མནོ་ནི་འདི་ལེགས་ཤོམ་ཅིག་མེད་པ་ཅིན་ཏེ་ང་བཅས་ར་ཕམ་གཅིག་གི་བུམོ་ནང་ལུ་ཡང་ཁྱད་པར་ག་དེ་སྦེ་ཆགས་འགྱོཝ་ཨིན་མས་ག། དེ་ལས་ད་མི་འདྲ་འདྲ་གོ་ས་འདྲ་འདྲ་ཡོད་མི་ནང་ཡང་ཁྱད་པར་ག་དེ་སྦེ་ཆགས་འགྱོཝ། ཡོན་ཏན་འདྲ་འདྲ་ཡོད་མི་ལུ་ཡང་ཁྱད་པར་ག་དེ་སྦེ་ཆགས་འགྱོཝ། ཨ་ནི་འབདཝ་ད་ང་བཅས་ཨ་ནི་ད་ཤེས་རབ་འདི་གནམ་མེད་ས་མེད་ཀྱི་གལ་ཆེ། ག་ཅི་འབད་ནི་ཨིན་ས་ཅིག་རུང་ཝའི་དེ་བྱ་ངན་ཨིན་ན་དེ་ལེགས་ཤོམ་ཨིན་ན་དེ་ཁེ་ཨིན་ན་དེ་གྱོང་ཨིན་ན་དེ་དགེ་བ་ཨིན་ན་དེ་སྡིག་པ་ཨིན་ན་ཟེར་མི་གི་བརྟག་ཞིབ་བྱེད་མི་འདི་ཆ་མཉམ་ཤེས་རབ་འདི་ཨིན། ད་ཨ་ནི་འབད་ནི་འདི་ང་བཅས་ར་གིས་མགུ་འཐོམ་འཐོམ་སྦེ་སྡོད་ནི་ར་མི་འོང་། ག་ར་འབད་ས་ཅིག་རུང་ཏེ་སེམས་འདི་ལེགས་ཤོམ་སྦེ་ཧིང་སངས་ས་གལ་ཆེ་དྲགས་ཚུ་ནང་ལུ་དཔྱད་བལྟ་སྟེ་གི་སྦེ་ཏེ་ང་གིས་ཧེ་མ་ལས་ལོག་ཅི་ར་ཞུ་ནི་ཡོད་ཨིན་མས་གོ། ང་བཅས་ར་ཆོས་ཆོས་ཟེར་ས་ཅིག་རུང་རང་གིས་བརྟག་ཞིབ་བྱེད་བལྟ་དགོ་ཟེར། ཏེ་རང་གིས་བརྟག་ཞིབ་ལེགས་ཤོམ་སྦེ་བྱེད་བལྟ། ཏེ་དོགས་པ་ཆགས་པ་ཅིན་དོགས་པ་དྲི་དགོ། ཏེ་དེ་ལས་དོགས་པ་འདི་ཆོད་དགོ། དེ་ལས་མ་གཞི་ཨིན་ནི་འདི་ང་བཅས་ཀྱིས་བརྟག་ཞིབ་བྱེད་རུང་མ་བྱེད་རུང་ཆོས་ཀྱི་དོན་དག་འདི་ཧེ་མ་ལས་སངས་རྒྱས་ཀྱིས་བརྟག་ཞིབ་བྱས་ཏེ་ཨིན་དེ་འདི་མ་གཏོགས་སངས་རྒྱས་ཀྱིས་ཏེ་དེ་ལས་ཆོས་ཨིན་ཟེར་གསུང་ལ་མ་གསུངས་མས་སྨོ་གོ་ཤིག། ཏེ་དེ་ར་འབད་ས་ཅིག་རུང་ང་བཅས་ར་གིས་ངེས་ཤེས་སྐྱེ་དགོ་པ། ཏེ་ང་བཅས་སེམས་ལུ་ཨའོ་འདི་ཐད་རི་བ་རི་ཨིན་མས་སྨ་རེ། ང་ལུ་མྱོང་བ་ཐོབ་ཅི་སྨ་རེ་ཟེར། ང་ལུ་ཨ་ནི་གི་ངེས་ཤེས་རྙེད་ཅི་སྨ་རེ་ཟེར། ང་ཨ་ནི་གི་ཡིད་ཆེས་བྱུང་ཡི་སྨ་རེ་ཟེར་ཅིག་རོགས་ཀྱིས་སླབ་ཅི་བདེན་པའི་མནོ་བསམ་བཏང་སྡོད་ནི་མི་འོང་། དཔེར་ན་ང་དང་ཁྱེད་བཟུམ་ཅིག་ཨིན་པ་ཅིན་སློབ་དཔོན་གྱིས་ཨ་ནི་སྦེ་གསུངས་དེས་ཟེར་དོ་བཟུམ། རོགས་པ་ཆོས་བཤདཔ་ད་ལུ་ཨ་ནཱ་ལས་ཨ་ནི་སྦེ་ཐོན་མི་དེ་ཨ་ནི་ཨིན་མས་མེན་ན་ཟེར་མེན་མ་ཤེས་ན་ད་ཤེས་དགོ། ཨ་ནི་འབདཝ་ད་ང་བཅས་ཤེས་རབ་འདི་དགོ་པ་སྨ་རེ། ད་ཨ་ནི་འབདཝ་ད་ང་བཅས་ཆ་ཁྱབ་ཀྱིས་ཏེ་སྡིག་པ་མི་དགེ་བ་བཅུ་སྤང་སྟེ་གི་སྦེ་དགེ་བ་བཅུ་དང་དུ་ལེན་དགོ། ད་དེ་བཟུམ་སྦེ་སེར་སྣ་ལ་སོགས་པའི་གི་དེ་ལས་མི་མཐུན་ཕྱོགས་འདི་ཚུ་སྤང་སྟེ་གི་ཕ་རོལ་ཏུ་ཕྱིན་པ་དྲུག་ཉམས་སུ་ལེན་དགོ། ཏེ་ཆོས་ཟེར་མི་འདི་ཉམས་སུ་ལེན་ནི་འདི་གལ་ཆེཝ་མ་གཏོགས་ཅིག་ཏེ་ད་ཁ་ལས་ཕར་བཤད་ནི་འདི་ཙམ་ཅིག་གལ་ཆེ་ར་མི་ཆེ་བས། ད་ཁ་ལས་ཕར་བཤད་ཚུགས་མི་འདི་ཏེ་ལྷབ་ད་པ་ཅིན་ཏེ་ལེ་ཤ་ཐོན་འོང་། ཏེ་དེ་ར་ང་བཅས་ད་ཨ་ནི་ཉམས་སུ་ལེན་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཡོད། ད་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་བསྣམ་གནང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ། བྱས་དང་བྱེད་འགྱུར་དེ་བཞིན་བྱེད་པ་དང། བཟང་པོ་ཇི་བཞིན་དེ་འདྲའི་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་ཡི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།